ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེར་སྟོན་པའི། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ད་ནཱ་ལས་མར་ད་སྤྱིར་བཏང་གི་ང་བཅས་ར་ཏེ་ད་མ་ཎི་བགྱང་མི་སྐབས་ཀྱི་ཏེ་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་གིས་མཛད་པའི་གི་སྐྱབས་འགྲོ་འགྲོ་དོན་ག་ཅི་ལོ་སྤྱན་རས་གཟིགས་འགྲོ་དོན་མཁའ་ཁྱབ་མ་འདི་བགྱང་པ་ཅིན་ཏེ་དེ་མེན་པ་ཅིན་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་པད་དཀར་གྱིས་མཛད་པའི་གི་ཏེ་སྤྱན་རས་གཟིགས་ཀྱི་སྒྲུབ་ཐབས་མདོར་བསྡུས་དང་བཅས་པ་སྦེ་འགྲེལ་བཤད་འདི་ཚུ་ཆ་ཚང་ཅིག་ཕུལ་ཚར་ཡི། ད་ད་རིས་ནཱ་ལས་མར་འགོ་ཁྲིདཔ་གིས་ཏེ་བཀྲ་ཤིས་ཕུན་ཚོགས་ཀྱིས་ང་ལུ་ལོག་ཅི་ར་སླབ་དེས་ལགས། ད་ཨ་ནི་ཏེ་ང་བཅས་ར་མི་ལ་ལུ་ཅིག་ཏེ་ད་མི་རྒས་ཤོས་ཏེ་ང་བཅས་ར་ཡི་གུ་ཧ་མ་གོ་ཏེ་སྒྲུབ་ཐབས་འདི་ཚུ་བཏང་མ་ཤེས་མི་འདི་ཚུ་གི་དོན་དག་ལུ་དམིགས་པ་སྒོམ་ཐངས་ཅིག་ཏེ་ད་ད་རིས་ནངས་པ་མ་ཎི་དུང་སྒྲུབ་ཀྱི་སྐབས་སུ་ལུ་ཏེ་ཨ་ནི་ཁག་ཆེ་ཟེར། ད་ཨ་ནི་སྦེ་འབད་ནི་འདི་གིས་ད་ང་གིས་མདོར་བསྡུས་ཅིག་ཞུ་གེ་ལགས། ད་དེ་ཏེ་སྤྱིར་བཏང་གི་ང་བཅས་ར་སྒྲུབ་ཐབས་བཏང་མི་འདི་ཚུ་འབད་བ་ཅིན་ཕར་རྒྱས་ཤིང་རྒྱས་པ་སྦེ་ཏེ་འགྲེལ་བཤད་རྐྱབ་སྟེ་གིས་ཏེ་རི་ཀོཌ་སྦེ་ཕུལ་མི་འདི་ཨིན། ད་ཨ་ནི་སྒྲུབ་ཐབས་བཏང་མ་ཤེས་མི་ཚུ་གིས་འབད་བ་ཅིན་ཏེ་འཕགས་པ་སྤྱན་རས་གཟིགས་ག་དེ་སྦེ་སྒོམ་ནི་སྨོ་ཟེར་བ་ཅིན་ད་ཨ་ནི་གནམ་མེད་ས་མེད་ག་ནི་འབད་དགོཔ་མེད་ལགས། ད་ཚིག་ཐེངས་བཞི་འབད་མི་ཅིག་ཏེ་ད་ཆོག་ཚུགས་པ་ཅིན་ད་ཚིག་ཐེངས་བཞི་འདི་ཆོག་ཚུགས་པ་སྨོ་ཤིག་ལགས། ཇོ་བོ་སྐྱོན་གྱིས་མ་གོས་སྐུ་མདོག་དཀར། རྫོགས་སངས་རྒྱས་ཀྱིས་དབུ་ལ་བརྒྱན། ཐུགས་རྗེའི་སྤྱན་གྱིས་འགྲོ་ལ་གཟིགས། སྤྱན་རས་གཟིགས་ལ་ཕྱག་འཚལ་ལོ་ཟེར་མི་འདི། ད་ཨ་ནི་བསྟོད་པ་ཚིག་ཐེངས་བཞི་འདི་ཏེ་ང་བཅས་ར་བཏང་། ཏེ་དེ་འཕགས་པ་སྤྱན་རས་གཟིགས་དང་རང་གི་དྲིན་ཅན་རྩ་བའི་བླ་མ་ཏེ་རང་གི་ཆོས་ཞུ་ཞུ་གི་རྩ་བའི་བླ་མ་ཡོདཔ་སྨོ། ད་ཨ་ནི་གཉིསཔོ་འདི་ཅོག་ར་འཐདཔ་སྦེ་སྒོམ་དགོ་ལགས། ངེ་གི་རྩ་བའི་བླ་མ་འདི་འཕགས་པ་སྤྱན་རས་གཟིགས་ཀྱི་རྣམ་པ་སྦེ་ད་ཨ་ནི་སྦེ་ཨིན་ཟེར་མི་ཅིག་སེམས་ཁ་ལུ་སྒོམ་པ་ཅིན་བྱིན་རླབས་མྱུར་ཧིང་མི་འདྲ་ཟེར་ཏེ་ང་བཅས་ར་ཨ་ནི་སྦེ་གསུངས་ཏེ་ཡོད། ལྷ་ག་ཅི་ར་སྒོམ་སྟེ་འབད་ས་ཅི་རུང་ངོ་བོ་འདི་ཏེ་རང་གི་རྩ་བའི་བླ་མ་ཨིནམ་ཤེས་པ་ཅིན་ཏེ་ལྷ་འདི་བྱིན་རླབས་ཐུགས་རྗེ་མྱུར་རུང་ཟེར། རྩ་བའི་བླ་མ་ལས་ཐ་དད་པའི་གི་ལྷ་ཅིག་ཏེ་སོ་སོ་ཅིག་མེད་པ་ལུ་བརྟེན་ཏེ་གིས་སྦེ་ཨིན་ཟེར། ད་ཨ་ནི་སྒོམ་མི་སྐབས་ལུ་དང་པ་ར་ཏེ་འགོ་བཙུགསཔ་ད་ལུ་ཏེ་སྐྱབས་འགྲོ་དང་དེ་ཚུ་མ་ཤེས་མི་འདི་ཚུ་གིས་ལགས། ཏེ་ག་དེ་སྦེ་འབད་ནི་ཟེར་བ་ཅིན་ཏེ་ད་བླ་མ་མཁྱེན་ནོ། བླ་མ་མཁྱེན་ནོ། དྲིན་ཅན་རྩ་བའི་བླ་མ་མཁྱེན་ནོ་ཟེར་རང་གི་དྲིན་ཅན་རྩ་བའི་བླ་མ་འདི་ཏེ་སྤྱི་གཙུག་ལུ་བཀལ་གསོལཝ་བཏབ་པའི་ཤུལ་ལས་ད་ཨ་ནི་དྲིན་ཅན་རྩ་བའི་བླ་མ་འདི་ཏེ་ཕར་གནས་འགྱུར་ཞིནམ་ལས་ཏེ་འཕགས་པ་སྤྱན་རས་གཟིགས་ཨིན་ཟེར་རང་གི་སྤྱི་གཙུག་ལུ་བཞུགས་ཡི་ཟེར། ཏེ་ཨ་ནཱ་བསྟོད་པ་ནང་ལུ། ཇོ་བོ་སྐྱོན་གྱིས་མ་གོས་སྐུ་མདོག་དཀར། རྫོགས་སངས་རྒྱས་ཀྱིས་དབུ་ལ་བརྒྱན། ཐུགས་རྗེའི་སྤྱན་གྱིས་འགྲོ་ལ་གཟིགས། སྤྱན་རས་གཟིགས་ལ་ཕྱག་འཚལ་ལོ་ཟེར་མི་འདི་ཨ་ནི་ཚར་གསུམ། ད་ཨ་ནི་འཕགས་པ་སྤྱན་རས་གཟིགས་འདི་སྐུ་མདོག་དཀརཔོ་སྦེ་ཏེ་ང་བཅས་ར་འཁོར་བའི་གི་སྐྱོན་གྱིས་མ་གོས་པའི་གི་བརྡ་མཚོན་ལུ་འཕགས་པ་སྤྱན་རས་གཟིགས་འདི་སྐུ་མདོག་དཀརཔོ་ཨིན། ཇོ་བོ་སྐྱོན་གྱིས་མ་གོས་སྐུ་མདོག་དཀར་ཟེར། རྫོགས་སངས་རྒྱས་ཀྱིས་དབུ་ལ་བརྒྱན་ཟེར་འཕགས་པ་སྤྱན་རས་གཟིགས་ཀྱི་ཡང་དབུ་གི་གཙུག་ལུ་ཏེ་སངས་རྒྱས་འོད་དཔག་མེད་ཀྱི་དབུ་ཅིག་ཡོད་པས། དབུ་གི་ཡང་དབུ་སྐྲ་གི་སྦུག་ལས་ཡང་ད་ཨ་ནི་རྫོགས་སངས་རྒྱས་ཀྱིས་དབུ་ལ་བརྒྱན་ཟེར། ཐུགས་རྗེའི་སྤྱན་གྱིས་འགྲོ་ལ་གཟིགས་ཟེར་བའི་སྐབས་སུ་ལུ་འཕགས་པ་སྤྱན་རས་གཟིགས་ཀྱི་ཏེ་ཐུགས་རྗེ་གི་སྤྱན་ཟེར་བ་ཅིན་ཐུགས་ལུ་ཡོད་པའི་སྙིང་རྗེ་འདི། འཕགས་པ་སྤྱན་རས་གཟིགས་ཀྱི་ཐུགས་སྙིང་རྗེ་ཆེན་པོ་འདི་གིས་ཉིན་མཚན་དབྱེ་བ་མེད་པར་ཏེ་ང་བཅས་སེམས་ཅན་ཐམས་ཅད་ཀྱི་དོན་ལུ་གཟིགས་ཏེ་གིས་སྦེ་ཏེ་བཞུགས་ནི་འདི་གིས་ཐུགས་རྗེའི་སྤྱན་གྱིས་འགྲོ་ལ་གཟིགས་ཟེར། ད་ཨ་ནི་གི་ལྷ་འདི་ལུ་ག་ཅི་ཟེར་ཞུཝ་སྨོ་ཟེར་བ་ཅིན་ཏེ་འཕགས་པ་སྤྱན་རས་གཟིགས་ཟེར་ཞུཝ་ཨིན་ཟེར། ད་ཨ་ནི་ཇོ་བོ་སྐྱོན་གྱིས་མ་གོས་སྐུ་མདོག་དཀར། རྫོགས་སངས་རྒྱས་ཀྱིས་དབུ་ལ་བརྒྱན། ཐུགས་རྗེའི་སྤྱན་གྱིས་འགྲོ་ལ་གཟིགས། སྤྱན་རས་གཟིགས་ལ་ཕྱག་འཚལ་ལོ་ཟེར་མི་ཚར་གསུམ་ལྔ་ཏེ་རང་གི་དུས་ཚོད་དང་འཁྲིལ། ད་ཨ་ནི་གསོལཝ་བཏབ་པའི་སྐབས་ལུ་ཏེ་འཕགས་པ་སྤྱན་རས་གཟིགས་འདི་ཏེ་རང་གི་སྤྱི་གཙུག་ལུ་ད་ཏེ་རང་གི་སྤྱི་གཙུག་ལུ་ཞལ་ཕར་སྒོར་ཏེ་གིས་འབད་རུང་ཡང་བཏུབ། རང་དང་འདྲ་འདྲ་སྦེ། ཏེ་དེ་མེན་པར་དེ་སྦེ་མི་བདེ་མནོ་བ་ཅིན་ཏེ་རང་གི་སྤྱི་གཙུག་ལུ་མདའ་གང་དེ་ཅིག་གི་ཐད་ལུ་ཏེ་ད་ཕར་ལས་ཚུར་འཕགས་པ་སྤྱན་རས་གཟིགས་འདི་དེ་ལས་ཏེ་ཞལ་རང་ལུ་གཟིགས། ཏེ་རང་གིས་གསོལཝ་བཏབ་པའི་གི་སྐབས་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་སྐུ་ལས་ཏེ་འོད་ཟེར་དཔག་ཏུ་མེད་པ་ཅིག་འཕྲོས་པའི་ཤུལ་ལས་ཏེ་ཕྱི་གི་ང་བཅས་ར་མིག་གིས་མཐོང་རིགས་མཐོང་ཚད་ཅིག་ཆ་མཉམ་ར་བདེ་བ་ཅན་གྱི་ཞིང་ཁམས་ཀྱི་ཏེ་ད་སྣང་བ་ཨིན་པས། རྣམ་ཅོ་གིས་གོ་རིགས་གོ་ཚད་ཅིག་འདི་འཕགས་པ་སྤྱན་རས་གཟིགས་ཀྱི་གསུང་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཨིན་པས། ང་བཅས་ཀྱི་སེམས་ཁ་ལུ་རྣམ་རྟོག་ཤར་རིགས་ཤར་ཚད་ཅིག་འདི་འཕགས་པ་སྤྱན་རས་གཟིགས་ཀྱི་ཐུགས་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཀྱི་རོལ་པ་ཨིན་ཟེར། ཨ་ནི་འཕགས་པའི་གི་སྐུ་གསུང་ཐུགས་ཀྱི་རྒྱས་བཏབ་ཟེར་སླབ་ཨིན། ད་ཨ་ནི་འཕགས་པ་འདི་ཏེ་དམིགས་པ་རྩེ་གཅིག་ཏུ་བསྐྱེད་པའི་གི་མདུན་ལ་ཡང་ཏེ་ང་བཅས་ར་སྲིད་པ་ཁམས་གསུམ་འཁོར་བ་འདི་སྡུག་བསྔལ་གྱི་རང་བཞིན་ཨིན། སྡུག་བསྔལ་འདི་ལས་ཐར་ནི་གི་ཐབས་འདི་ཏེ་ང་བཅས་ར་ཆོས་ཟབ་མོ་འབད་དགོ་པས། ཆོས་ཟེར་མི་འདི་རྩ་བ་ར་ཏེ་འཕགས་པ་སྤྱན་རས་གཟིགས་ཀྱིས་གསུངས་བཞག་པའི་ཡི་གེ་དྲུག་པ་འདི་ལས་ལོགས་སུ་གྱུར་པ་ཅིག་དང་དེ་བ་ཕན་ཡོན་ཆེཝ་ཅིག་མིན་ནུག། ད་རེས་ང་གིས་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། སངས་རྒྱས་ཀྱི་བསྟན་པ་དང་མཇལ། མཚན་ལྡན་བླ་མ་དགེ་བའི་བཤེས་གཉེན་གྱིས་རྗེས་སུ་བཟུང་མི་གི་ངེད་ཀྱི་དལ་འབྱོར་གྱི་མི་ལུས་རིན་པོ་ཆེ་འདི་བར་དོ་མ་བཏང་མ་འཕགས་པ་སྤྱན་རས་གཟིགས་ཡི་དམ་གྱི་ལྷ་སྦེ་བསྟེན། དེ་ལས་ཆོས་ཀྱི་སྲུང་མི་གི་ཏེ་རིག་སྔགས་ཡི་གེ་དྲུག་པ་ཨོཾ་མ་ཎི་པདྨེ་ཧཱུྃ་ཟེར་མི་བགྱང་སྟེ་གི་སྦེ་ང་ར་གིས་མི་དོ་བར་ཏེ་ང་རའི་གི་དྲིན་ཆེ་བའི་ཕ་མ་གཉིས་ཀྱིས་གཙོས་པའི་རིགས་དྲུག་སེམས་ཅན་ཐམས་ཅད་ཆ་མཉམ་འཁོར་བ་དང་ངན་སོང་གི་སྡུག་བསྔལ་ལས་ཏེ་འཕགས་པ་སྤྱན་རས་གཟིགས་ཀྱི་ཆོས་ཀྱི་སྐྱབས་པའི་གི་ཆེད་དུ་ལུ་ཁྱོད་ལུ་གསོལཝ་བཏབ་དོ་ཟེར། གསོལ་བ་འདི་ག་དེ་སྦེ་བཏབ་ནི་སྨོ། ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་བགྱང་སྟེ་གི་བཏབ་ནི། ད་ཨ་ནི་ཚུ་མ་ཎི་འདི་བགྱང་མི་གནས་སྐབས་ནང་ལུ་འཕགས་པ་སྤྱན་རས་གཟིགས་འདི་རང་གི་མིག་ཏོ་གིས་ཡང་མ་མཐོང་མི་འཕགས་པ་སྤྱན་རས་གཟིགས་ཀྱིས་རང་ལུ་ཐུགས་བརྩེ་བའི་སྒོ་ལས་གཟིགས་ཏེ་གི་རྟག་བུ་ན་བུ་རྒྱུན་ཆད་མེད་པར་ང་ལུ་གཟིགས་ཏེ་ཡོད་ཟེར། འཕགས་པ་སྤྱན་རས་གཟིགས་མངོན་སུམ་དུ་མདུན་གྱི་ནམ་མཁའ་ལུ་བཞུགས་ཡོད་མནོ་བའི་གི་མདུན་ལ་ཡང་ཏེ་རང་གིས་མ་ཎི་འདི་བགྱང་མི་སྐབས་ལུ་བློ་དང་གཅིག་ཁར་སླབ་མ་ཚད་སེམས་རྣམ་རྟོག་ངན་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་གི་དབང་དུ་མ་བཏང་། དེ་ལས་སེམས་ལུ་དྲན་ནི་ཟེར་ས་འཕགས་པ་སྤྱན་རས་གཟིགས་ཀྱི་སྐུ་གསུང་ཐུགས་ཀྱི་ཡོན་ཏན་དྲན། ངག་ལས་བགྱང་ནི་འདི་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་བགྱང་། དེ་ལས་ལུས་ཀྱིས་ཏེ་ང་བཅས་ར་མ་ཎི་བགྱང་མི་སྐབས་ལུ་མར་ཉལ། པུས་མོ་དཀྲོག་ལྷོང་། དེ་ལས་གང་ཟུར་ཏེ་སྦེ་སྡོད། དེ་ལས་ག་དགའཝ་སྦེ་མེན་པར་ཞིནམ་ལས་འཕགས་པ་སྤྱན་རས་གཟིགས་ལུ་གུས་པའི་ཚུལ་གྱིས་སྦེ་འབད་ཞིནམ་ལས་ད་ང་བཅས་ར་ལ་མར་རྩ་བར་སྡོད་དེ་ཏེ་རྐངམ་གཉིས་བསྐུམ་བརྐྱངམ་སྡོད་རུང་ཨིན། དེ་མེན་རུང་རྐང་ཕྲུ་གུ་སྡོད་དེ་འབད་རུང་བཏུབ། དེ་ལ་ལུ་ཅིག་པུས་མོ་གིས་མི་བཏུབ་པས་ལགས་མི་རྒན་ཤོས་ཚུ། ཨ་ནི་ཏེ་ཚུལ་དང་མཐུན་པ་སྦེ་སྐེདཔ་དྲང་བསྲང་སྦེ་སྦེ་ཡང་ན་མཆོད་རྟེན་འདྲཝ་ཏེ་ལྷ་ཁང་འདྲཝ་སྐོར་ར་རྐྱབ་པའི་སྐབས་ལུ་ཡང་དེ་ལས་ཏེ་ལྷ་ཁང་ནང་བཞུགས་མི་གི་རྟེན་འདི་ཚུ་ཕར་ག་ར་འཕགས་པ་སྤྱན་རས་གཟིགས་ཀྱི་རྣམ་པ་ཨིན་ཟེར། ཏེ་འཕགས་པ་སྤྱན་རས་གཟིགས་ལུ་དམིགས་ཏེ་གི་སྦེ་ཏེ་ཨ་ནི་སྐོར་ར་རྐྱབ། ཏེ་མ་ཎི་འདི་བགྱང་མི་སྐབས་ལུ་ང་བཅས་ར་མ་ཎི་གི་གྱངས་ཁ་འདི་གཙོ་བོ་མ་སྟོན་པར་ཞིནམ་ད་ད་ཨ་ནི་གི་དམིགས་པ་འདི་གཙོ་བོ་སྟོན་ཏེ་གི་སྦེ་ཏེ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ། ད་ཏེ་གྱངས་ཁ་འདི་ད་ལ་ལུ་ཅིག་གིས་ཨ་ནི་སྦེ་བགྱངམ་མས་པ། ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཟེར། ཏེ་དེ་མ་ཎི་ཡི་གུ་འབྲུ་དྲུག་ཚང་མི་ཚུགས་ལགས། ཏེ་ཨིན་ཅི་མིན་ཅི་ཨ་ནི་འབྲུ་དྲུག་འདི་ཚང་དགོ། ཡི་གེ་དྲུག་མ་ཟེར་སླབ་ཨིན། ཨོཾ་མ་ཎི་པདྨེ་ཧཱུྃ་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 ཟེར་ཨ་ནི་ཕྱེངམ་རེ་རེ་ཐོནམ་ད་ལུ་ཨ་ནི་ཡི་གེ་དྲུག་པ་འདི་ཏེ་ཨིན་ཅི་མིན་ཅི་ཚངམ་སྦེ་ཏེ་བགྱང་དགོ་ཟེར་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་བགྱང་སྟེ་འབད་ཞིནམ་ལས་དེ་ལས་ཏེ་འཕགས་པ་ལུ་གསོལ་བ་བཏབ་པའི་གི་ཚུལ་གྱིས་སྦེ་ད་ཏེ་མ་ཎི་གི་འགྲེལ་བཤད་འདི་ཕར་སོ་སོ་སྦེ་ཕུལ། ཨོཾ་མ་ཎི་པདྨེ་ཧཱུྃ་ཟེརཝ་ད་ལུ་ཡི་གེ་དྲུག་འདི་གི་དོན་དག་འདི་ཚུ་ཁོ་ར་སོ་སོ་ཡོད། ཨ་ནི་འདི་ཚུ་ལུ་མནོ་བསམ་བཏང་། དེ་ལས་ཏེ་སེམས་ཅན་ཐམས་ཅད་རང་གི་ཕ་མ་ཨིན། ཕ་མ་ཐམས་ཅད་དྲིན་ཅན་ཨིན། ང་གིས་ད་རེས་བགྱང་མི་མ་ཎི་འདི་གིས་ཕ་མ་སེམས་ཅན་ཐམས་ཅད་ཏེ་ད་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་བཅུག་ཟེར་སྨོན་ལམ་ཨ་ནི་སྦེ་བཏབ་སྟེ་གི་བགྱང་པ་ཅིན་ཕ་མའི་གི་དྲིན་ལན་ཟེར་རུང་ཡང་དེ་ཨིན། སེམས་ཅན་གྱི་འགྲོ་དོན་ཟེར་རུང་ཡང་དེ་ཨིན། ད་ཨ་ནི་འབདཝ་ད་མ་ཎི་འདི་བགྱང་མི་སྐབས་ལུ་རྩ་བ་འདི་ཏེ་ང་བཅས་ར་སེམས་རྣམ་རྟོག་ངན་པ་ཉོན་མོངས་པ་གི་དབང་དུ་མ་བཏང་། ངག་འདི་ངག་འཁྱལ། ཨོཾ་མ་ཎི་པདྨེ་ཧཱུྃ། ཁྱོད་ག་ཏེ་འགྱོ་ནི་སྨོ་ཟེར། ཨོཾ་མ་ཎི་པདྨེ་ཧཱུྃ། ལཱ་ལྟོ་ཟ་སྟེ་ག་ཟེར། ཨོཾ་མ་ཎི་པདྨེ་ཧཱུྃ། ཨ་ལ་ལ་ཨིན་སྐྱེས་པ་ཟེར་མེན་པར་ཞིནམ་ད་ཏེ་མ་ཎི་འདི་གི་བར་ན་ཀོ་ལུ་ཐ་མལ་པའི་གི་ཚིག་གིས་བར་དུ་མ་ཆོད་པར་སྦེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་གསུངས་གསུངས་མི་གི་རིག་སྔགས་གནམ་མེད་ས་མེད་ཀྱི་བྱིན་རླབས་ཅན་ཨིན། ཨ་ནཱ་ལུ་ང་བཅས་ར་ཐ་མལ་པའི་གི་ཏེ་ཚིག་ཏེ་ད་སྤྱིར་བཏང་གི་འཇིག་རྟེན་ཕལ་པའི་གི་ཚིག་འདི་ཚུ་བཙུགས་མི་བཏུབ་ལགས། ད་ཨ་ནི་སྦེ་འབད་ཞིནམ་ལས་མ་ཎི་འདི་བགྱང་མི་གི་ཏེ་ཕན་ཡོན་འདི་གིས་ཏེ་རང་གི་རྒྱུད་ལུ་ལུས་ཀྱི་སྒོ་ནས་བསགས་པའི་གི་སྡིག་པ། ངག་གི་སྒོ་ནས་བསགས་པའི་གི་སྡིག་པ། ཡིད་ཀྱི་སྒོ་ནས་བསགས་པའི་གི་སྡིག་པ་ཆ་མཉམ་སྦྱང་ནི། སྦྱང་ཐངས་འདི་ག་དེ་སྦེ་སྨོ་ཟེར་བ་ཅིན་ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཟེར་འཕགས་པ་ཐུགས་རྗེ་ཆེན་པོ་ལུ་གསོལ་བ་བཏབ་པའི་སྒང་ལས་འཕགས་པ་ཐུགས་རྗེ་ཆེན་པོ་གི་སྐུ་གསུང་ཐུགས་ལས་འོད་ཟེར་འཕྲོས། སྐུ་ཡི་གི་འོད་ཟེར་འདི་རང་གི་ལུས་ལུ་ཕོག། ལུས་ཀྱི་ཚེ་རབས་འཁོར་བ་ཐོག་མ་མེད་པ་ལས་ད་ལྟ་གི་བར་དུ་བསགས་པའི་གི་ལས་ངན་སྡིག་སྒྲིབ་ཐམས་ཅད་བྱང་ཞིང་དག། འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་སྐུ་ཡི་བྱིན་རླབས་འདི་རང་གི་ལུས་ལུ་ཞུགས། རང་ཡང་འཕགས་པ་སྤྱན་རས་གཟིགས་ཀྱི་སྐུ་ཡི་གི་གོ་འཕང་ཐོབ་ནི། དེ་ལས་འཕགས་པ་སྤྱན་རས་གཟིགས་ཀྱི་གསུང་ལས་འོད་ཟེར་འཕྲོས་པའི་ཤུལ་ལས་རང་གི་ངག་ལུ་ཕོག། ངག་གི་སྒོ་ནས་ཚེ་རབས་འཁོར་བ་ཐོག་མ་མེད་པ་ལས་ད་ལྟ་གི་བར་དུ་བསགས་བསགས་པའི་ངག་གི་ལས་ངན་སྡིག་སྒྲིབ་ཐམས་ཅད་བྱང་ཞིང་དག། འཕགས་པ་སྤྱན་རས་གཟིགས་ཀྱི་གསུང་གི་བྱིན་རླབས་འདི་རང་ལུ་འཇུག། རང་ཡང་མ་འོངས་པ་ནང་ལུ་འཕགས་པ་སྤྱན་རས་གཟིགས་ཀྱི་གསུང་དེ་ཆོས་ཀྱི་དབྱངས་གྲུབ་པའི་གི་རྟེན་འབྲེལ་འགྲིག། དེ་ལས་འཕགས་པ་སྤྱན་རས་གཟིགས་ཀྱི་ཐུགས་ལས་འོད་ཟེར་འཕྲོས། ཐུགས་ཀྱི་འོད་ཟེར་འཕྲོས་མི་དེ་རང་གི་སེམས་ཁར་ཕོག། སྙིང་ཁར་ཕོག། རང་གི་སྙིང་ཁར་ཕོག་པའི་ཤུལ་ལས་རང་གི་ཚེ་རབས་འཁོར་བ་ཐོག་མ་མེད་པ་ལས་ད་ལྟ་གི་བར་དུ་བསགས་པའི་གི་དེ་ཡིད་ཀྱི་སྡིག་པ་ཟེར་སླབ་ཨིན། ད་ཨ་ནི་འབདཝ་ད་ལུས་ཀྱི་སྡིག་པ་དེ་ག་ཅི་སྨོ། དེ་ལུས་ཀྱི་སྒོ་ནས་སྲོག་བཅད་པ། མ་བྱིན་པ་ལེན་པ། འདོད་པས་ལོག་པར་གཡེམ་པ་གསུམ། ལུས་ཀྱི་སྡིག་པ། ལུས་ཀྱི་མི་དགེ་བ་གསུམ། དེ་ལས་ངག་གི་སྒོ་ནས་དེ་ལས་གཞན་ལུ་ཚིག་རྩུབ། དེ་ལས་དོན་དག་མེད་པའི་གི་གཏམ་ངག་འཁྱལ། དེ་ལས་རོགས་བར་ན་ཀོ་བརྡབ་རྐྱབ་རྐྱབ་པའི་ཕྲ་མ། དེ་ལས་དོན་དག་ག་ནི་མེད་པའི་གི་ད་ དོན་དག་ཡོདཔ་ཨིན་རུང་མེདཔ་ཨིན་རུང་མི་བདེན་མི་གི་ཏེ་བློ་ཤོབ་འདི་ཚུ་རྐྱབ་པ་ཅིན་ད་ཨ་ནི་ངག་གི་སྒོ་ནས་རྫུན་ཕྲ་མ་ཚིག་རྩུབ་ངག་འཁྱལ། ཡིད་ཀྱི་སྒོ་ནས་བརྣབ་སེམས་གནོད་སེམས་ལོག་ལྟ་ཟེར་བའི་སྐབས་དེ་ལུ་གཞན་ལུ་ཅ་ལ་ག་ཅི་ཡོད་རུང་ཏེ་དེ་རང་ལུ་དགོ་མནོ་བའི་གི་བརྣབ་སེམས། གནོད་སེམས་ཟེརཝ་ད་ལུ་མནོ་བསམ་ག་ཅི་བཏང་རུང་ཕར་ལོགམ་འདི་ལུ་གནོད་པའི་གི་མནོ་བསམ་ཅིག་བཏང་། ཏེ་ད་ག་ཅི་འབད་རུང་ཨ་ནི་འབད་བ་ཅིན་ཁོ་ལུ་གནོད་ནི་ཨིན་མས། ཨ་ནི་འབད་བ་ཅིན་ཁོ་ལུ་སྟབས་མ་བདེཝ་ཅིག་བཟོ་ནི་མས་ཟེར་མི་ཚུ་ག་ར་གནོད་སེམས་ཨིན། དེ་ལས་བརྣབ་སེམས་ནི་ལོག་ལྟ་ཟེར་ག་ལས་དཀོན་མཆོག་ཟེར་མི་འདི་ག་ཏེ་ཡོད། འཕགས་པ་སྤྱན་རས་གཟིགས་ཟེར་མི་འདི་ག་ཏེ་ཡོད། ཚེ་སྔ་མ་ཟེར་མི་འདི་ག་ཏེ་ཡོད། ཕྱི་མ་ཟེར་མི་འདི་ག་ཏེ་ཡོད། ལས་ཟེར་མི་ག་ཏེ་ཡོད། རྒྱུ་ཟེར་མི་ག་ཏེ་ཡོད། འབྲས་བུ་ཟེར་མི་ག་ཏེ་ཡོད། དེ་ཚུ་ག་ནི་མིག་གིས་མཐོང་ནི་མིན་ནུག་མི་བདེན་མནོ་བའི་གི་ཨ་ནི་ལོག་ལྟ་འདི། ད་ཨ་ནི་སྡིག་པ་ཨ་ནི་ལས་བརྟེན་ཏེ་གིས་ཏེ་ང་བཅས་ཀྱིས་ལས་མི་དགེ་བ་རྣམ་པ་སྣ་ཚོགས་བསགས་པ་ལས་བརྟེན་ཏེ་ཏེ་ད་དེ་གིས་སྡིག་པ་ཟེར་སླབ་ཨིན། ཨ་ནི་སྡིག་པ་འདི་གིས་ཏེ་ང་བཅས་ཚེ་ཕྱི་མ་ཤིཝ་ད་ལུ་དང་པ་བར་དོ་འཁྲུལ་སྣང་གི་སྡུག་བསྔལ། དེ་ལས་མར་འགྱོ་ཞིནམ་ལས་ངན་སོང་དམྱལ་བ་ལུ་སྐྱེ་བ་ཅིན་དམྱལ་བ་ཚ་གྲང་གི་སྡུག་བསྔལ། ཡི་དྭགས་ལུ་འབད་བ་ཅིན་བཀྲེས་སྐོམ་གྱི་སྡུག་བསྔལ། ང་བཅས་ར་དུད་འགྲོ་ལུ་འབད་བ་ཅིན་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ་འདི་ཚུ་མྱོང་། ག་དེམ་ཅིག་སྦེ་ད་རེས་ང་བཅས་ར་ནཱ་འགྲོ་བ་མིའི་ལུས་ལུ་འབད་དེ་འབད་ས་ཅིག་རུང་མི་ལུ་སྐྱེ་རྒ་ན་འཆི་གི་སྡུག་བསྔལ་ག་དེ་སྦེ་འདུག་སྨོ་ཤིག་ལགས། དང་པ་སྐྱེ་བའི་སྡུག་བསྔལ་མྱོང་དགོ་པས། དེ་ལས་ལོ་རྒས་པའི་སྡུག་བསྔལ། དེ་ལས་ལུས་ན་ཚ་གིས་གདུང་བའི་སྡུག་བསྔལ། ནམ་ཅིག་གི་ཚེ་ཏེ་ག་ར་ས་སྟེང་འདི་ནང་ལུ་ཏེ་སྡོད་པའི་གི་རང་དབང་མེད་པར་འགྱོ་བའི་སྒང་ལས་འཆི་ཁ་གནད་གཅོད་ཀྱི་སྡུག་བསྔལ་ཟེར་མི་འདི་མྱོང་དགོ། ད་ཨ་ནི་འབདཝ་ད་ལུ་མ་ཎི་འདི་བགྱང་པ་ལས་བརྟེན་ཏེ་གིས་ཏེ་ཚེ་ཕྱི་མ་ད་ཨ་ནི་གི་སྡུག་བསྔལ་འདི་ཚུ་མྱོང་མ་དགོ་པར་ཏེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་འབད་རུང་འདྲ། འཕགས་པ་སྤྱན་རས་གཟིགས་ཀྱི་ད་རི་བོ་པོ་ཏ་ལའི་ཞིང་ཁམས་འབད་ས་ཅིག་རུང་རང་གི་སྨོན་ལམ་ག་ཏེ་བཏབ་ས་ལུ་སྐྱེ་ཚུགས། མ་ཎི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ། མ་ཎི་ཟེར་མི་འདི་ཚེ་ད་རེས་ཀྱི་རྐྱེན་བར་ཆད་སེལ་ནི་གི་རིམ་གྲོ་ཡང་མ་ཎི་བ་ལྷགཔ་མེད། ནད་ཡམས་འདི་ཚུ་འགོག་པའི་གི་ཐབས་ཡང་མ་ཎི་བ་ལྷགཔ་མེད། སྡིག་པ་དག་ནི་གི་ཐབས་ཡང་མ་ཎི་བ་ལྷགཔ་མེད། ཕྱི་མ་ལུ་བདེ་བ་ཅན་གྱི་ཞིང་ཁམས་ལ་སོགས་པ་ལུ་སྐྱེ་ནི་གི་རྒྱུ་ཡང་མ་ཎི་བ་ལྷགཔ་མེད། དམྱལ་བ་ཡི་དྭགས་དུད་འགྲོ་ལ་སོགས་པའི་གི་སྐྱེ་སྒོ་གཅོད་ནི་གི་དེ་ལས་ཐབས་ཡང་མ་ཎི་བ་ལྷགཔ་མེད། ཆ་མཉམ་ར་ཏེ་ང་བཅས་ར་ཚིག་ཉུང་ལ་ཐུབ་པའི་ཡི་གེ་དྲུག། དེ་བགྱང་དེ་བགྲངས་པའི་ཕན་ཡོན་བསམ་མི་ཁྱབ་ཟེར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་གསུངས་དོ་བཟུམ་སྦེ་ཏེ་མ་ཎི་འདི་བགྱང་མི་སྐབས་ལུ་དམིགས་པ་འདི་ཨ་ནི་སྦེ་བསྐྱེད་དེ་བགྱང་། དེ་ལས་ནམ་ཅིག་གི་ཚེ་མ་ཎི་འདི་བགྱང་ཚརཝ་ཅིག་དེ་ལས་ཏེ་མ་ཎི་100ཅིག་བགྱང་ནི་ཡོད་རུང་1000ཅིག་བགྱང་ནི་ཡོད་རུང་10000ཅིག་རྐྱབ་ནི་ཡོད་རུང་ཏེ་རྐྱབ་ཚརཝ་ཅིག་མ་ཎི་འདི་མཇུག་བསྡུཝ་ད་ལུ་ཨོཾ་མ་ཎི་པདྨེ་ཧཱུྃ་ཧྲཱིཿ་ཟེར་ཧྲཱིཿ་འདི་སླབ་དགོ་མཇུག་བསྡུཝ་ད། ཨ་ནི་སླབ་ཚརཝ་ཅིག་དེ་ལས་ང་བཅས་ར་འཕགས་པའི་གི་སྐུ་ལས་འོད་ཟེར་འཕྲོས་པའི་ཕྱིར་རང་གི་ལུས་ངག་ཡིད་གསུམ་གྱི་སྡིག་པ་ཆ་མཉམ་དག། རང་ཡང་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་སྐུ་རུ་གྱུར་ཞིནམ་ལས་ཏེ་ད་རང་དང་འཕགས་པ་སྤྱན་རས་གཟིགས་འདི་དབྱེར་མེད་པ། དཔེར་ན་ལུ་ཆུ་གི་ལཱསི་གཅིག་ནང་ལས་གི་ལཱསི་གཅིག་ནང་ལུ་བླུགས་དོ་བཟུམ་སྦེ་ཆུ་ལ་ཆུ་བཞག་པ་ལྟར་དུ་སྦེ་ཏེ་དབྱེར་མེད་གཅིག་གི་ངོ་ལུ་རང་ཡང་འཕགས་པ་སྤྱན་རས་གཟིགས་ཀྱི་ངོ་བོ་ལུ་སངས་རྒྱས་སོ་མནོ་བའི་ངང་ལས་ཏེ་རང་གིས་བགྱང་བགྱང་མི་མ་ཎི་འདི་གིས་ཏེ་དགེ་བ་འདི་ཡིས་མྱུར་དུ་བདག། སྤྱན་རས་གཟིགས་དབང་འགྲུབ་གྱུར་ནས། འགྲོ་བ་གཅིག་ཀྱང་མ་ལུས་པ། དེ་ཡི་ས་ལ་འགོད་པར་ཤོག་ཟེར་ཨ་ནི་ཨིན་ལགས། དགེ་བ་བསྔོ་ནི་འདི་ང་གིས་ད་ལྟོ་བགྱང་མི་མ་ཎི་འདི་གིས་ཏེ་ད་ང་སྤྱན་རས་གཟིགས་ཀྱི་གོ་འཕང་ཐོབ་བཅུག་ཟེར། ང་ར་རྐྱངམ་གཅིག་གིས་མི་དོ་བར་ཏེ་ངེ་གི་ཚེ་འདིའི་དྲིན་ཆེ་ཕ་མ་གཉིས་ཀྱིས་གཙོས་པའི་རིགས་དྲུག་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཆ་མཉམ་ར་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ཏེ་གི་སྦེ་འཕགས་པ་སྤྱན་རས་གཟིགས་ཀྱི་གོ་འཕང་ཐོབ་བཅུག་ཟེར་ཞིནམ་ལས་ཏེ་འཕགས་པ་སྤྱན་རས་གཟིགས་འདི་ཏེ་གོ་ལེ་སྦེ་རང་གི་ཡར་མདུན་གྱི་ནམ་མཁའ་ལུ་གསལ་བཏབ་བཞག་མི་འདི་འཕགས་པ་སྤྱན་རས་གཟིགས་འདི་གོ་ལེ་སྦེ་ཨ་ནི་སྦེ་ས་སྨུག་བཟུམ་སྦེ་ཏེ་ཡལ་ཞིནམ་ལས་དེ་ལས་ནཱ་རང་གི་སེམས་ཁ་ལུ་ཐིམ་ཟེར། ཏེ་རང་གི་སྙིང་ག་ལུ་ཐིམ་མི་ག་ལས་ཏེ་རང་དང་འཕགས་པ་སྤྱན་རས་གཟིགས་འདི་དབྱེ་བ་མེད་པར་སྦེ་ཏེ་ད་ཐིམ་ཕུག་ཅིག་ཨ་ནི་སྦེ་ཏེ་ད་ནམ་མཁའ་སྟོང་པ་ནང་ལུ་ས་སྨུག་འདི་ཚུ་ཡལ་འགྱོ་དོ་བཟུམ་སྦེ་ཨ་ནི་གི་སྣང་བ་ལུ་བཞག་ནི། ད་ཨ་ནི་སྦེ་འབད། ཏེ་ད་རུང་ལོག་སྟེ་ར་ཏེ་སླར་ཡང་རང་ཉིད་འཕགས་པ་སྤྱན་རས་གཟིགས་ཀྱི་སྐུ་རུ་གསལ་མ་ཎི་འདི་བགྱང་མི་སྐབས་ལུ་ད་ཨ་ནི་སྦེ་བགྱང་པ་ཅིན་ཏེ་དོན་དག་འདི་ཆ་མཉམ་ཨ་ནཱ་ཐུག་ཟེར་ཞུ་ནི། ཏེ་ང་བཅས་ར་དཔེ་ཆ་འདི་ཚུ་ནང་འབདཝ་ད་ལུ་ཏེ་མར་ལས་ཡར་བསྐྱེད་རིམ་ལོ་རྫོགས་རིམ་ལོ་ཟེར་ཏེ་ཁ་ཁ་ལེ་ཤ་སྦེ་ཕྱེ་སྟེ་ཡོད་དེ་འབད་ས་ཅིག་རུང་དོན་དག་གི་བཅུད་དུ་བསྡུ་བ་ཅིན་ཨ་ནེམ་ཅིག་ཨིན། དང་པ་འཕགས་པ་སྤྱན་རས་གཟིགས་གསལ་བཏབ། སྤྱི་གཙུག་ལུ་བསྒོམ། དེ་ལུ་གསོལཝ་བཏབ། མ་ཎི་བགྱང་། ལོག་སྟེ་ཏེ་ད་སེམས་ཅན་ཐམས་ཅད་འཕགས་པ་སྤྱན་རས་གཟིགས་ཀྱི་གོ་འཕང་ལུ་བཀོད། རང་ཡང་སྤྱན་རས་གཟིགས་དང་དབྱེ་བ་མེད་པར་སྦེ་གྱུར། དེ་ལྟ་བུའི་གི་དགེ་བ་འདི་གིས་ཏེ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ཏེ་ཏེ་འཕགས་པ་སྤྱན་རས་གཟིགས་ཀྱི་གོ་འཕང་ལུ་བཀོད་ནི་འདི་ཨིན་ཟེར། ད་ཨ་ནེམ་ཅིག་གི་ངང་ནས་ཏེ་བགྱང་ད་པ་ཅིན་དེ་ལས་མ་བཏུབ་ག་ནི་མེད་ཟེར་མནོཝ་མས་ལགས། ཚུར་མདོར་བསྡུ་བ་ཅིན་ད་གནམ་མེད་ས་མེད་ཕར་རྒྱས་འགྱོ་བ་ཅིན་དེ་ལས་ང་བཅས་ར་སེམས་ཁར་བཞག་མི་ཚུགས། སེམས་ཁར་བཞག་མ་ཚུགས་པའི་སྒང་ལས་ཏེ་བགྱངམ་ད་ལུ་དེ་ལས་ག་ཅི་འབད་ན་མི་ཤེས། ད་དེ་བ་འདི་ཏེ་ད་ལྟོ་ང་གིས་ཞུ་བའི་གི་བཅུད་བསྡུ་སྟེ་འབད་མི་འདི་ད་ཨ་ནེམ་ཅིག་གི་ངང་ལས་སྦེ་མ་ཎི་བགྱང་ད་པ་ཅིན་ཏེ་མ་བཏུབ་ག་ནི་མེད་ཟེར་ད་མདོར་བསྡུས་ཅིག་སྦེ་ཞུ་དོ།